ལས་ཨ་ནི་དེ་ཚེ་རྒྱུ་ཨིན་མས་ཟེར་མས། ད་རུ་ཏོ་གུ་ལས་སྤོ་བའི་གི་ཤ་རྒྱུ་ཨིན་པས་ཟེར། ཏེ་དེ་ལས་ཨ་ནི་ཤ་ཁམ་ཏོག་ཅིག་འདི་སྤོ་སྟེ་ཡབ་དང་ཡུམ་ལུ་བྱིན་སྦེ་སྦེ་ད་ང་གིས་འགྱོ་མི་ཚུགས་ཟེར། ད་ཁྱེད་ར་གཉིས་བྱོན་ཟེར། ཏེ་དེ་ལས་ཁོ་ཨ་ནི་ཁ་ལུ་ཏེ་དེ་སྒང་ལས་སྐུ་གཟུགས་ཀྱི་རུ་ཏོ་འདི་ཚུ་ཡང་སྐྱ་ཀྲེ་ཀྲེ་སྦེ་ཨ་ནི་སྦེ་སྐྱ་སི་སི་སྦེ་འདུག་ཟེར། ཏེ་ཡབ་དང་ཡུམ་འདི་ཕར་ཁོ་མ་མཐོང་ཚུན་ཚོད་འགྱོ་ཚུན་ཚོད་ཀྱི་ནང་འཁོད་ཁོ་རྡོབ་འདྲེད་རུ་ཏོ་སྐྱ་ཁྲོས་ཁྲོས་འདི་གིས་རྡོབ་འདྲེད་དེ་ཏེ་དེ་ལས་ཡབ་དང་ཡུམ་འདི་ཕར་ལུང་ཕྱོགས་སོ་སོ་གི་རྒྱལ་ཁབ་འདི་ནང་འཛུལ་ཅི། ཏེ་ཁོ་ཡང་འགྱེལ་སོ་ཡི་ཟེར། དེ་ལས་ཁོ་དེ་ཁར་འགྱེལཝ་ཅིག་ཏེ་དེ་ལས་དེ་ཁ་ལས་འཆི་འཕོ་ཞིནམ་ཕྲང་ཡར་སུམ་ཅུ་རྩ་གསུམ་གྱི་ལྷ་སྦེ་སྐྱེས་ཅི་སྦེ་ཟེར། དེ་ལས་ཡབ་དང་ཡུམ་འདི་གིས་ཕར་ལུང་ཕྱོགས་སོ་སོ་གི་ནང་སོང་དེ་ཁ་ལུ་རྒྱལཔོ་ཅིག་འདུག་ཟེར། ཏེ་ཨ་ནི་རྒྱལཔོ་འདི་ལུ་ཨ་ནི་གི་ལོ་རྒྱུས་ཨ་ནི་སྦེ་ཞུ་ཡི་ཟེར། ང་བཅས་རྒྱལ་ཁབ་འདི་རོགས་ཀྱིས་བཅོམ། ང་བཅས་ཕར་ལས་ཚུར་བྱོག་འོང་མི་སྐབས་སུ་ལུ་ལམ་ཁ་ལུ་བཞེས་སྒོ་མ་ཐོབ། སྲས་འདི་གིས་ཉན་མ་བཏུབ་པར་སྲས་འདི་གི་ཤ་ཨ་ནི་སྦེ་ཟ་སྦེ་སྦེ་ང་བཅས་གཉིས་ནཱ་དེ་སྦེ་ལྷོད་ཅི་ཟེར་འོང་ན། ཏེ་རྒྱལཔོ་འདི་གནམ་མེད་ས་མེད་ཧ་ལས། ད་ཁྱེད་ཀྱི་རྒྱལ་སྲས་འདི་གི་ཏེ་དེ་ལས་སྐུ་གདུང་འདི་བལྟ་བར་འགྱོ་གེ་ཟེར་ཏེ་ཕར་བལྟ་བར་སོང་ཡི་ཟེར། ཏེ་དེ་ལས་དེ་ཁ་ལུ་སོང་། ཏེ་དེ་ལས་ཨ་ནི་རྒྱལཔོ་འདི་གིས་ཏེ་གནམ་མེད་ས་མེད་རྒྱལ་སྲས་བྱང་ཆུབ་སེམས་དཔའ་ཅིག་ཨིན་པས་ཟེར། ཏེ་དེ་ལས་གུས་ཞབས་ཀྱི་དོན་ལས་འབད་ཞིནམ་ཨ་ནི་མཆོད་རྟེན་འདི་བཞེངས་བཞེངསམ་ཨིན་ཟེར། ཏེ་ཨ་ནི་རྒྱུ་རིན་པོ་ཆེ་ལས་གྲུབ་པའི་གི་མཆོད་རྟེན་ད་རེས་ཨ་ཡང་ནམ་མཁའ་ལས་བབས་ཏེ་འོང་མི་གི་མཆོད་རྟེན་འདི་ཨ་ནི་ཏེ་རྒྱལ་པོའི་གི་རྒྱལ་སྲས་འདི་གིས་ཡབ་དང་ཡུམ་ལུ་ཏེ་ཞབས་ཏོག་ཕུལ་ཏེ་སྦེ་ཁོ་རའི་གི་སྐུ་གཟུགས་ཀྱི་ཤ་ཁྲག་གིས་ཡབ་དང་ཡུམ་ལུ་ཞབས་ཏོག་ཕུལ་ཏེ་སྦེ་འབད་མི་གི་སྐུ་གདུང་མཆོད་རྟེན་འདི་ད་རེས་ཨ་ནཱ་བབས་ཏེ་འོང་མི་གི་མཆོད་རྟེན་འདི་ཨ་ནི་ཨིན་ཟེར། ཨ་ནི་སྦེ་སངས་རྒྱས་ཀྱིས་ལོ་རྒྱུས་ཨ་ནི་སྦེ་གསུངས་ཡི་ཟེར། ཏེ་ཨ་ནི་གི་སྐབས་ཀྱི་རང་གི་ཕམ་ལུ་ཏེ་ཤ་དང་ཁྲག་གཟུགས་ཁ་ལས་ཤ་དང་ཁྲག་བྱིན་ཏེ་སྦེ་ཕམ་གྱི་ཞབས་ཏོག་ཞུ་མི་འདི་ག་ཨིན་ན་མ་ཤེས་པ་ཅིན་ང་ཨིན་ཟེར། ཏེ་ང་ཧེ་མ་ཏེ་རྒྱལ་པོའི་སྲས་ཀྱི་སྲས་ཅིག་སྦེ་སྐྱེ་བ་ལེན་མི་གི་སྐབས་སུ་ལུ་ང་གིས་ཕམ་ལུ་ཞབས་ཏོག་ཨ་ནི་བཟུམ་སྦེ་ཞུ་ཡི་ཟེར། ཏེ་ངེ་གི་དེའི་སྐབས་ཀྱི་ང་གིས་གཟུགས་ཁ་ལས་ཤ་སྤོ་སྟེ་སྦེ་ཤ་དང་ཁྲག་བྱིན་ཏེ་སྦེ་ཏེ་དེ་ལས་སྲོག་སྐྱབས་འབད་མི་གི་ཕམ་གཉིསཔོ་འདི་ད་རེས་ངེ་གི་ཡབ་ཡ་ཏེ་རྒྱལ་པོ་ཟས་གཙང་འདི་དང་ཡུམ་སྒྱུ་འཕྲུལ་ལྷ་མོ་འདི་ཁོང་གཉིས་ཨིན་ཟེར། ཨ་ནི་སྦེ་ཏེ་ཕ་མ་ལུ་དྲིན་ལན་འཇལ་བའི་གི་ལོ་རྒྱུས་དེའི་སྐབས་སུ་ལུ་སངས་རྒྱས་ཀྱིས་ཨ་ནི་སྦེ་བཤད་གནང་ཡི་ཟེར། ཨ་ནི་བཤད་གནང་མི་གི་དུས་འདི་ཏེ་ཟླཝ་དགུ་པའི་གི་22རྒྱལ་བ་ལྷ་ལས་བབས་པའི་གི་དུས་འདི་ལུ་བཤད་བཤདཔ་ཨིན། ཏེ་ཨ་ནི་འབད་ནི་འདི་གིས་རྒྱལ་བ་རྫོགས་པའི་སངས་རྒྱས་ཤཱཀྱ་ཐུབ་པ་འདི་གིས་ང་བཅས་ར་འཛམ་བུ་གླིང་ནང་ལུ་ཕ་མ་ལུ་དྲིན་ལན་འཇལ་བའི་གི་སྲོལ་འདི་ནམ་བཙུགས་གནང་ནུག་ཟེར་བ་ཅིན་ཟླཝ་དགུ་པའི་གི་ཚེས་22འདི་ལུ་བཙུགས་གནང་གནངམ་ཨིན། ཏེ་ཨ་ནི་གི་སྲོལ་འདི་བཙུགས་གནང་སྦེ་འབད་ནི་འདི་གིས་ང་བཅས་ར་ཆ་ཁྱབ་ཀྱིས་ང་བཅས་ར་གི་ཕམ་ལུ་ཏེ་དུས་རྒྱུན་དུ་ང་བཅས་ཆ་ཁྱབ་ཀྱིས་ཏེ་རང་རང་སོ་སོ་གི་ཕམ་འདི་ལུ་ཏེ་དེ་ལས་ད་ཞབས་ཏོག་ཡང་ཞུ་ཡི། ཕམ་འདི་ལུ་ན་ཚ་རེ་ཕོག་པ་ཅིན་ང་བཅས་ལུ་ཚ་གྱང་ཡང་ལང་མི། ཕམ་འདི་ཚུ་ཤི་བ་ཅིན་ང་བཅས་ལུ་མྱ་ངན་ཡང་ཕོག་པས། ཕམ་འདི་ཚུ་གི་རོ་ཡང་ང་བཅས་ར་བུ་ཚུ་གིས་འགན་ཁུར་འབག་སྟེ་འདུག་ཡི། ཕམ་འདི་ཚུ་ཤི་སྟེ་སྦེ་ལོ་ལེ་ཤ་འགྱོ་སྟེ་འབད་རུང་ཡང་ང་བཅས་ཀྱིས་ཕ་མའི་གི་དྲིན་ལན་གསབ་པའི་གི་དོན་ལུ་དཀར་མེ་རེ་ཕུལ། ཏེ་སྨོན་ལམ་རེ་བཏང་སྦེ་སྦེ་ཞབས་ཏོག་ཞུ་ནི་ཡོད། ཏེ་ང་བཅས་ར་ཕ་མ་གི་དྲིན་ལན་འདི་ཏེ་ང་བཅས་ག་ར་གིས་དེ་སྦེ་ར་འཇལ་དོ། ཨིན་ཏེ་འབད་རུང་འཛམ་གླིང་སྤྱིའི་འགྲོ་ལུགས་ཨིན་པས། ང་བཅས་ར་ཉིནམ་གཅིག་ལོགས་སུ་སྦེ་བརྩི་སྲུང་འབད་ནི་འདི། ཨ་ནི་ང་བཅས་ནང་པ་སངས་རྒྱས་པ་ཆ་ཁྱབ་ཀྱིས་ཕ་མའི་གི་དྲིན་ལན་འཇལ། ཕ་མའི་གི་བཀའ་དྲིན་རྗེས་སུ་དྲན་པའི་གི་ཉིནམ་འདི་ཟླ་བ་དགུ་པའི་གི་22འདི་ལུ་བཞག་པ་ཅིན་རྒྱལ་བ་རྫོགས་པའི་སངས་རྒྱས་ཤཱཀྱ་ཐུབ་པ་འདི་གིས་ཏེ་ཡུམ་སྒྱུ་འཕྲུལ་ལྷ་མོ་འདི་ལུ་ཆོས་བཤད་པ་ཡར་སུམ་ཅུ་རྩ་གསུམ་ཚུན་ཚོད་བྱོན། དྲིན་ལན་གསབ་པའི་གི་མདོ་ཟེར་ཆོས་ཀྱི་འཁོར་ལོ་ཅིག་ར་ལོགས་སུ་སྦེ་ཕ་མའི་གི་དྲིན་ལན་འཇལ་བའི་གི་མདོ་སྦེ་གསུངས་གནང་། ཏེ་སངས་རྒྱས་ཀྱི་སྐྱེས་རབས་ནང་འདི་ཕ་མ་ལུ་དྲིན་ལན་འཇལ་བའི་གི་ལོ་རྒྱུས་འདི་གྱངས་ཁ་ར་མ་ཆོདཔ་སྦེ་ཡོད། ཏེ་ཨ་ནི་ཏེ་གྱངས་ཁ་མ་ཆོདཔ་ཅིག་ཡོད་པའི་གི་ནང་ན་ལས་རྒྱལ་པོའི་གི་རྒྱལ་སྲས་སྦེ་འཁྲུངས་ཏེ་སྦེ་ཏེ་ཕམ་ལུ་གཟུགས་ཁ་གི་ཤ་དང་ཁྲག་གིས་སྦེ་ཞབས་ཏོག་ཞུ་སྟེ་སྦེ་འབད་བའི་གི་ལོ་རྒྱུས་འདི་ཚུ་ཡང་ཏེ་ཨ་ནི་ཟླ་བ་དགུ་པའི་གི་22འདི་ལུ་གསུངས་གསུངསམ་འབད་ནི་འདི་གིས་ཏེ་ཨ་ནི་ང་བཅས་ར་ཆོས་ཀྱི་དབུ་ཁྲིད་སྐྱབས་རྗེ་རིན་པོ་ཆེ་འདི་གིས་ང་བཅས་ཆ་ཁྱབ་ལུ་ང་བཅས་ཆ་ཁྱབ་ཏེ་ཕ་མའི་གི་ཏེ་བུ་ཚུ་བསོད་ནམས་ཅན་ཅིག་འབད་འབདཝ་ད་ང་བཅས་འབྲུག་མི་འདི་ཚུ་ལུ་ལས་རྒྱུ་འབྲས་ཡོད། ཐ་དམ་ཚིག་བརྩི་ཤེས། དེ་འབད་ནི་འདི་གིས་ང་བཅས་ཆ་ཁྱབ་ཀྱིས་ཕ་མའི་བཀའ་དྲིན་འདི་ཨ་ནི་གུ་འཇལ་ཟེར། ཕ་མའི་གི་དྲིན་ལན་འདི་ཨ་ནི་གུ་འཇལ་ཟེར། ཕ་མའི་བཀའ་དྲིན་འདི་དེ་གུ་ལུ་ཏེ་དེ་ལས་བརྩི་སྲུང་ཞུ་ཟེར། ང་བཅས་ཆོས་ཀྱི་དབུ་ཁྲིད་སྐྱབས་རྗེ་རིན་པོ་ཆེ་གིས་ང་བཅས་ར་ལུ་ཨ་ནི་སྦེ་གསུངས་ཏེ་སྦེ་ཡོད་ཟེར། ཏེ་ང་བཅས་ར་ཆོས་ནང་ལས་བཟུམ་ཅིག་འབད་བ་ཅིན་ཁྱེད་ཆ་ཁྱབ་ཀྱིས་དུས་རྒྱུན་དུ་ཕ་མ་ལུ་དྲིན་ལན་འཇལ་དོ་ལགས། ནམ་ར་འབད་ས་ཅིག་རུང་ཁྱེད་ཀྱིས་ཁ་ཐུན་འདི་བཏངམ་ཅིག་མ་ནམ་མཁའ་དང་མཉམ་པའི་སེམས་ཅན་ཐམས་ཅད་ཟེར་སླབ་པའི་སྒང་ལས་མ་ཟེར་བའི་སྒང་ལས་ང་བཅས་ར་གི་དྲིན་ཅན་གྱི་ཕམ་འདི་ཨིན་ད། ནམ་མཁའ་དང་མཉམ་པའི་སེམས་ཅན་ཟེར་བའི་སྒང་ལས་ཨ་ནི་ནམ་མཁའ་དང་མཉམ་པའི་སེམས་ཅན་འདི་ག་ར་ང་བཅས་ལུ་ཏེ་དེ་ལས་ང་བཅས་ཀྱི་ལུས་རྟེན་བསྐྱེད་པའི་གི་དྲིན་ཅན་གྱི་ཕམ་འབད་ཚར་ཡི་པ་ལགས། ཏེ་ཨ་ནི་ལུ་ཏེ་དེ་ལས་འགོ་མ་ནམ་མཁའ་དང་ལས་བཙུགས་ཏེ་འབད་ཞིན་ན་དགེ་བ་འདི་ཚུ་སྒྲུབ། ཁ་ཏོན་འདི་ཚུ་བཏང་སྦེ་སྦེ་ཏེ་ཕ་མ་སེམས་ཅན་གྱི་དོན་ལུ་དགེ་རྩ་བསྔོ་སྟེ་སྦེ་ཁྱེད་ཀྱིས་དུས་དང་རྣམ་པ་ཀུན་ཏུ་ང་བཅས་ར་ཆོས་ཕྱོགས་ཀྱི་ཁ་ཐུག་ལས་དྲིན་ལན་ཨ་ནི་སྦེ་འཇལ་དོ་ཟེར་ལགས། ད་ཨ་ནི་འབདཝ་ད་ལུ་ད་དྲིན་ལན་འཇལ་བཀའ་དྲིན་བསམ་པའི་གི་དུས་འདི་ཟླཝ་དགུ་པའི་གི་ལྷ་བབས་དུས་ཆེན་འདི་ཨིན་སྨོ་ལགས། ད་ཨ་ནི་གི་སྐབས་སུ་ལུ་ང་བཅས་ཀྱིས་ཏེ་ཕ་མ་འདི་ལུ་དྲིན་ལན་ག་དེ་སྦེ་འཇལ་ནི་ཟེར། ཕ་མ་འདི་ལུ་དྲིན་ལན་འཇལ་དགོ་པའི་གི་ཏེ་སྲོལ་བཙུགས་གནང་མི་འདི་ག་ཨིན་སྨོ་ཟེར། ཨ་ནི་ཚུ་ང་བཅས་ར་གིས་ཏེ་རྒྱུ་མཚན་གཏམ་རྒྱུད་ཨ་ནི་ཚུ་ལུ་བརྟེན་ཏེ་སྦེ་ཧ་གོ་ཚུགསཔ་སྨོ་ལགས། ད་ཕམ་འདི་ལུ་ང་བཅས་ཀྱིས་དྲིན་ལན་འཇལཝ་འདྲཝ་ཅིག་འབད་བ་ཅིན་ལགས། སངས་རྒྱས་ཀྱི་མཛད་པ་ནང་ལུ་སྦྱིན་སོགས་ཕར་ཕྱིན་དྲུག་ཟེར་ཡོད་པས་ལགས། ཆོས་དྲུག། ཨ་ནི་སྦྱིན་སོགས་ཕར་ཕྱིན་དྲུག་འདི་ག་ར་རྫོགས་པའི་སངས་རྒྱས་ཐོབ་པའི་གི་རྒྱུ་ཨིན་ལགས། རྫོགས་པའི་སངས་རྒྱས་ཐོབ་པའི་གི་རྒྱུ་སྦྱིན་སོགས་ཕར་ཕྱིན་དྲུག་གི་ནང་ན་ལས་དང་པ་འདི་ག་ཨིན་སྨོ་ཟེར་བ་ཅིན་སྦྱིན་པ་ཟེར་མི་འདི་ཨིན་ལགས། ཨ་ནི་སྦྱིན་པ་འདི་བཟུམ་ཅིག་འབད་ས་ཅིག་རུང་ཁྱེད་ཆ་ཁྱབ་ཀྱིས་སྦྱིན་པ་འདི་ག་ལུ་བཏང་ནི་ཟེར་བ་ན་དང་པ་ར་རང་གི་ཕམ་འདི་ལུ་སྦྱིན་པ་བཏང་ཚུགསཔ་ཅིག་འབད་དགོ་པས་ལགས། ཏེ་ཕམ་འདི་ལུ་སྦྱིན་པ་བཏང་པ་ཅིན་ད་ཨ་ནི་སྦྱིན་པའི་གི་མཆོག་ཅིག་ཨིན་མས། ད་སྦྱིན་པ་བཏངམ་ད་ལུ་ཏེ་ང་བཅས་ར་སྦྱིན་པ་བཏང་ས་གི་ཡུལ་འདི་གནམ་མེད་ས་མེད་གཉན་དྲགས་ཅིག་དགོ། གནམ་མེད་ས་མེད་རྩ་ཆེ་དྲགས་ཅིག་དགོ། ཨ་ནི་ང་བཅས་ལུ་བཀའ་དྲིན་འདི་ཕམ་འདི་ལས་ལྷག་པའི་གི་བཀའ་དྲིན་མེད་ནི་འདི་གིས་ང་བཅས་ཀྱི་སྦྱིན་པའི་གི་ཡུལ་འདི་ཕ་མ་འདི་ཨིན་ལགས། ད་ཨ་ནི་ཕ་མ་འདི་ལུ་ང་བཅས་ཀྱིས་ཞབས་ཏོག་ཅིག་ཞུཝ་འདྲཝ་ཅིག་འབད་བ་ཅིན་ད་ཨ་ནི་སྦྱིན་པ་ཨིན་ཟེར། ཏེ་རྒྱ་གར་ནང་གི་མགོན་པོ་ཀླུ་སྒྲུབ་ཀྱིས་ག་དེ་སྦེ་གསུངས་བཞག་ནུག་ལགས། གང་ལ་ཕ་དང་མ་དེ་མཆོད་པ་ཡི། རིགས་དེ་ཚངས་བཅས་སློབ་དཔོན་བཅས་པ་ལ་ཟེར། ཨ་ནི་སྦེ་གསུངས་ཏེ་སྦེ་ཡོད་ལགས། ག་གིས་ར་འབད་ས་ཅིག་རུང་རང་གི་དྲིན་ཅན་གྱི་ཕ་དེ་དང་མ་དེ་ལུ་ཏེ་ཞབས་ཏོག་ཞུ་ཚུགས་པ་ཅིན་མཆོད་པ་ཕུལ་ཚུགས་པ་ཅིན་ཕྱག་ཞུ་ཚུགསཔ་འདྲཝ་ཅིག་འབད་བ་ཅིན་ཨ་ནི་གི་རིགས་རྒྱུད་འདི་ཚངས་པ་དང་བཅས་པ་ཨིན་ཟེར་གང་ལས་སྐྱོན་མེད་པའི་གི་རིགས་རྒྱུད་སྦེ་བརྩི་དགོ་ཟེར། ཨ་ནི་ཡ་རབས་སྦེ་བརྩི་དགོ་ཟེར། ཡ་རབས་ཀྱི་བྱ་བ་སྦེ་བརྩི་དགོ་ཟེར། ད་ཨ་ནི་ཏེ་ང་བཅས་འབད་བ་ཅིན་ལས་རྒྱུ་འབྲས་ཤེསཔ་སྦེ་ཐ་དམ་ཚིག་ཤེསཔ་སྦེ་ཤེས་དགོ་ཟེར་ཨ་ནི་སྦེ་གསུངས་ཏེ་ཡོད།